ལགས་སོ་ལགས། ད་ད་རིས་བདུན་ཕྲག་སྐུ་མགྲོན་གྱི་ལས་རིམ་འགོ་བཙུགསཔ་དང་གཅིག་ཁར་ལུ་ལས་རིམ་བཟོ་སྟེ་ཕུལ་མི་དགའ་རབ་ང་དང་ཏེ་ངེའི་མཉམ་རོགས་ག་རའི་ཁ་ཐུག་ལས་སྐུ་གཟུགས་བཟང་པོ་ཞུ་ནི་ལགས། ད་ད་རིས་བདུན་ཕྲག་སྐུ་མགྲོན་ནང་ལུ་སྐུ་མགྲོན་ག་བྱོན་དོ་ཟེར་བ་ཅིན་མ་པ་ང་བཅས་འབྲུག་མི་མང་ཤོས་ཅིག་གིས་ར་མ་མཁྱེནམ་ཅིག་མེད་ཞུ་ནི་ལགས། ད་ང་བཅས་ར་ལྷ་ཀླུ་མི་གསུམ་ཐུགས་དགྱེས་པའི་གླུའི་མཆོད་པ་ཕུལ་ཚུགས་པའི་ནུས་པ་ཡོད་མི་མི་ངོམ་ཅིག་ནཱ་ལུ་གདན་འདྲེན་ཞུ་སྟེ་ཡོད་ཞུ་ནི་ལགས། དེ་ག་སྨོ་ཟེར་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་ཏེ་འོ་པདྨ་ལྷམོ་ནཱ་ལུ་བྱོན་ཏེ་ཡོད་ཞུ་ནི་ལགས། ཏེ་འོ་པདྨ་ལྷམོ་ལུ་ནཱ་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་བདུན་ཕྲག་སྐུ་མགྲོན་ནང་ལུ་དང་པ་ར་གོ་སྐབས་ག་ཅི་ཕུལ་དོ་ཟེར་བ་ཅིན་ངོ་སྤྲོད་རྒྱས་ཤིང་རྒྱས་སྦེ་ར་ཕུལ་ནིའི་གོ་སྐབས་ཅིག་ཨ་རྟག་ར་དེ་སྦེ་ཕུལ་དོ་ལགས། ཨ་ནི་འབད་ནི་འོ་པདྨའི་ཁ་ཐུག་ལས་ངོ་སྤྲོད་རྒྱས་ཤིང་རྒྱས་ཅིག་གསུང་གནང་ཞུ། ལགས་སོ་ལགས། ད་དང་པ་ར་ང་རའི་ངོ་སྤྲོད་མ་ཞུ་བའི་གི་ཧེ་མ་ཏེ་ད་རིས་ནཱ་རྒྱང་བསྒྲགས་ལས་འཛིན་གྱི་ཏེ་བདུན་ཕྲག་སྐུ་མགྲོན་གྱི་ལས་རིམ་ནང་ལུ་ང་མགྱོནམ་སྦེ་འབོ་གནང་མི་འདི་ལུ་ཏེ་ནུ་གཅུང་དགའ་རབ་ཁྱོད་ར་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་རའི་ངོ་སྤྲོད་ཞུ་བ་ཅིན་ལགས། ཏེ་ངེའི་མིང་འདི་པདྨ་ལྷམོ་ཨིན། ཏེ་ང་ར་གཡུས་འདི་འབད་བ་ཅིན་བུམ་ཐང་སྟང་ལས་ཨིན་ལགས། ཏེ་ད་ལྟོ་ང་ར་ལཱ་འབད་ས་འདི་འབད་བ་ཅིན་རང་ལུགས་ཟློས་གར་དང་སྙན་ཆའི་སྡེ་ཚན་ནང་ལུ་སྦེ་འབད་དོ་ཟེར་ཞུ་ནི་ཨིན་ལགས། འོ་པདྨའི་ཁ་ཐུག་ལས་ད་ལྟོ་ངོ་སྤྲོད་ནང་ལུ་ཏེ་ཕྱག་ལཱ་ག་ཏེ་གནངམ་ཨིན་ན་དེ་བཟུམ་སྦེ་འཁྲུངས་ཡུལ་ག་ལས་ཨིན་ན་ཅིག་གསུང་གནང་སྟེ། ཨིན་རུང་ད་གཟིགས་ཞུ་མི་ཚུ་གི་ཐུགས་ཁ་ལུ་འོ་པདྨ་སློབ་སྦྱོང་སྨོ་ཤིག་ལགས། ད་སློབ་རིམ་བློ་གསར་ལས་འགོ་བཙུགས་དེ་བཟུམ་སྦེ་སློབ་སྦྱོང་སྦྱོང་བརྡར་རེ་ག་ཏེ་མཛད་ག་ཟེར་བའི་ཐུགས་བསམ་ཡང་བཞེས་ཏེ་འོང་། ཨ་ནི་འབད་ནི་ཨ་ནི་ཅིག་གསུང་གནང་ཞུ་ནི་ལགས། ལགས་སོ་ལགས། ད་མ་པ་ང་ར་ལུ་ཏེ་ད་གསལ་སྦེ་ཞུ་ནི་གི་གོ་སྐབས་ཅིག་ཨིན་པས་ལགས། བཀའ་དྲིན་ཆེ། ཏེ་ད་ང་ར་སློབ་གྲྭ་ཆུང་བ་འདི་འབད་བ་ཅིན་ཏེ་ཕར་བུམ་ཐང་སྟང་སློབ་གྲྭ་ཆུང་བ་ནང་ར་ལྟ་ཡི་ཟེར་ཞུ་ནི་ལགས། ལགས། དེ་ལས་ཕར་ལས་འབད་སྦེ་ཏེ་རྒྱ་གར་སློབ་གྲྭ་ཆེ་བ་ནང་ལྟ་ཡི་ལགས། དེ་ལས་ད་མཇུག་ར་རྒྱ་གར་སློབ་གྲྭ་ཆེ་བ་འདི་མེན། ཏེ་དེ་ལས་ཕར་ལས་འབད་ཞིནམ་ལས་ང་ཕྲང་སྟེ་ར་ད་ལྟོ་ཏེ་ཧེ་མ་འབད་བ་ཅིན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་སྡོད་ནུག། ད་རེས་མིང་བསྒྱུར་བཅོས་འབད་དེ་གིས་སྦེ་རང་ལུགས་ཟློས་གར་དང་སྙན་ཆའི་སྡེ་ཚན་ཟེར་ཏེ་བསྒྱུར་བཅོས་གནང་སྟེ་ཡོད་ལགས། ཏེ་ད་ལྟོ་ཏེ་ཨ་ནཱ་ལས་ཏེ་ད་ལྟོ་ཚུན་ཚོད་ནཱ་ཕྱག་ཞུ་སྟེ་ཡོད་ཟེར་ཞུ་ནི་ལགས། འོ་པདྨའི་ཁ་ཐུག་ལས་ད་རེས་ཕྱག་ལཱ་གནང་སའི་ས་གོ་དེ་བཟུམ་སྦེ་ཧེ་མ་ཕྱག་དཔེ་ག་ཏེ་གཟིགས་ཅི་ག། ད་རེས་སློབ་སྦྱོང་ཚུ་ག་ཏེ་ར་གཟིགས་ཅི་ག། དེ་ཚུ་ག་ར་གསུང་གནང་སྟེ་ཅིག་ད་རེས་ཞབས་ཁྲ་འཐེན་མི་ཅིག་འབདཝ་ད་ལུ་ཞབས་ཁྲའི་སྐོར་ལས་ར་འདྲི་དགོ་པས་སྨོ་ལགས། ལགས། འོ་པདྨའི་ཁ་ཐུག་ལས་ད་ཞབས་ཁྲ་འཐེན་ནང་ལུ་ཡང་ག་དེ་སྦེ་ད་དེ་ནང་ལུ་ལ་ལུ་ཅིག་འབད་བ་ཅིན་སྐྱེ་ལོང་ལས་ར་ཕ་མའི་རིགས་རྒྱུད་ཅིག་ཡོདཔ་སྨོ་ལགས། དེ་ལས་ལགས། བརྟེན་ཏེ་གིས་སྦེ་འཐེན་མི་ཅིག། དེ་བཟུམ་སྦེ་ལ་ལུ་ཅིག་འབད་བ་ཅིན་རང་གི་བར་ན་སྐབས་ཅིག་ལས་ལ་ལུ་ཅིག་གིས་སེམས་ཤུགས་བསྐྱེད་བཅུག་སྤྲོ་བ་བསྐྱེད་བཅུག་ཞིནམ་ལས་དེ་ནང་ལས་འཐེན་མི་ཅིག་སྨོ་ལགས། ལ་ལུ་ཅིག་རང་གི་ད་ལཱ་གཡོག་འདི་ར་དེ་ནང་འབད་འབད་ཞིནམ་ལས་དེ་ནང་ལས་ཏེ་སྐད་འཐེན་ཏེ་སྦེ་ཏེ་ཞུ་མི་ཇག་ས་ཡོད་སྨོ་ལགས། ཨ་ནི་འབདཝ་ད་ལུ་འོ་པདྨའི་ཁ་ཐུག་ལས་འབད་བ་ཅིན་ཁྱོད་ར་གིས་ག་དེ་སྦེ་ད་རེས་ཞབས་ཁྲ་འཐེན་ནང་ལུ་ག་དེ་སྦེ་བྱུང་བྱུངམ་སྨོ་ལགས། ཨ་ནི་ཅིག། ལགས། ད་ང་ར་གི་ཞབས་ཁྲ་ལུ་སྤྲོ་བ་འདི་ཏེ་ད་ཆུང་ཀུ་སྒང་ལས་ར་སྡོད་ནུག་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཕམ་འདི་ཚུ་གིས་སླབ་དོ་བཟུམ་འབད་རུང་ཡང་ཏེ་ཞབས་ཁྲ་འཐེན་ཤེས་མ་ཤེས་ཅིག་བར་ན་ལས་ར་ཚིག་ག་ནི་མེད་པར་ཡང་དབྱངས་གང་མི་གོ་མི་འདི་ཚུ་ཡང་ཏེ་འཐེན་སྡོད་པའི་གི་ལོ་རྒྱུས་དེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་ར་གོ་ལས་འབད་ཞིནམ་ལས་ཏེ་སློབ་གྲྭ་ནང་འཛུལ། ཏེ་སློབ་དཔོན་འདི་ཚུ་གིས་ཨ་ཙི་རེ་ཏེ་སྟོན་གནང་འབདཝ་ད་ལུ་ཏེ་འདི་ནང་ལུ་ཏེ་ཧེང་སྐལ་ར་སེམས་ཤུགས་བསྐྱེད་དེ་གིས་སྦེ་དེ་སྦེ་ལྷབ་སྟེ་སྡོད་ཡི་ཟེར་ཞུ་ནི་ཨིན་ལགས། སློབ་གྲྭ་ཆུང་བ་ནང་ལས་ར་ལགས། ལགས། ཏེ་དེ་ལས་ད་ང་ར་སྤྲོ་བ་མང་ཤོས་ཅིག་ག་ཏེ་ལས་ལེན་ཡི་ཟེར་ད་ལྟོ་ང་ར་གིས་ཏེ་ཨ་ནི་སྦེ་སེམས་ཀྱིས་དྲན་སྦེ་བལྟཝ་ད་ལགས། ཏེ་སློབ་གྲྭ་ཆེ་བ་ནང་ཏེ་རྒྱ་གར་སློབ་གྲྭ་ཆེ་བ་ནང་ལྷོདཔ་ད་ལུ་ཏེ་ང་ར་གི་རྫོང་ཁའི་སློབ་དཔོན་སློབ་དཔོན་ཆོས་སྐྱིད་དབང་ཕྱུག། ལགས། ཏེ་སློབ་དཔོན་གནམ་མེད་ས་མེད་ཞབས་ཁྲ་ལུ་ཁོ་ར་སྤྲོ་བ་ཡོད་ལགས། ལགས། ཏེ་ང་བཅས་ཀྱི་ཞབས་ཁྲ་གི་ལས་རིམ་འདི་ཏེ་མང་ཤོས་ཅིག་ར་སློབ་དཔོན་གྱིས་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་ར་འདི་ད་སེམས་ཤུགས་ཧེ་མ་ལས་ར་སྤྲོ་བ་ཡོད་པའི་ཁར་ལུ་ཏེ་སློབ་དཔོན་གྱིས་གནམ་མེད་ས་མེད་རྒྱབ་སྐྱོར་གནང་སྟེ་ལགས་ང་ལུ། ལགས། ཏེ་ད་ཐ་ན་ལུ་ད་ང་བཅས་ར་གི་རྫོང་ཁ་གི་ཆོས་ཚན་ནང་ལས་ཕར་ཡང་ད་ཨ་ཞེ་སྣང་ས་ཀྱི་འདི་ཚུ་སློབ་སྟོན་འབད་བའི་སྐབས་སུ་ལུ་ཏེ་ཤོ་ལོ་ཀ་རེ་འཐེན་བཅུག་ཨ་ནི་བཟུམ་འབད་སྦེ། ལགས། སློབ་དཔོན་གྱིས་གནམ་མེད་ས་མེད་ང་ལུ་ང་སྤྲོ་བ་འདུག་ཟེར་མཁྱེན་ནི་འདི་གིས་ང་ལུ་ཨ་ནི་བཟུམ་གྱི་རྒྱབ་སྐྱོར་གནང་འབདཝ་ལས་བརྟེན་ཏེ་གིས་སྦེ་ཏེ་ང་འདི་ད་སེམས་ཤུགས་ངོ་མ་ཅིག་འདི་ཐེབས་ཅིག་སྦེ་ར་འདི་ཨ་ནཱ་ལས་ཐོབ་ཅི། ལགས། ཟེར། ལགས། ཏེ་ཨ་ནི་ཞུ་ནི་ཨིན་ལགས། ལགས། ད་ད་རེས་འོ་པདྨ་ཡོད་ནི་འདི་ཧེ་མ་ལས་ར་ད་ཆུང་ཀུའི་སྒང་ལས་ར་ད་ཐུགས་ཀྱི་སྤྲོ་བ་ལེགས་ཤོམ་སྦེ་ཡོད་པའི་གུ་ཏེ་མཐོ་རིམ་སློབ་གྲྭ་ནང་ལྷོད་པའི་སྒང་ལས་ཏེ་སློབ་དཔོན་ཁྱོད་རའི་མཚན་ཡང་བསྟན་ཏེ་གསུངས་དོ་སྨོ་ལགས། སློབ་དཔོན་ཆོས་སྐྱིད་དབང་ཕྱུག་གི་ཁ་ཐུག་ལས་ཏེ་ནཱ་ལུ་ཏེ་སེམས་ཤུགས་ལེགས་ཤོམ་སྦེ་ར་བསྐྱེད་བཅུག་སྟེ་གིས་སྦེ་ཞབས་ཁྲ་འཐེན་ཡི་ཟེར། ཏེ་འདི་ནང་ལས་འགོ་བཙུགས་སྦེ་ཏེ་ད་རེས་སློབ་སྦྱོང་འབད་ས་འབད་རུང་ཏེ་ད་རེས་ཁྱོད་རའི་སློབ་ཕྲུག་ཚུ་ལུ་སློབ་སྟོན་འབད་ས་འབད་རུང་ཏེ་ད་རེས་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་ག་དེ་སྦེ་གོ་སྐབས་ཐོབ་ཅི་ལགས། འདི་ཚུ་གསུང་ཚུགས་པ་ཅིན། ལགས་ལགས། ད་ཧེ་མ་གི་ དུས་ཚོད་འདི་ལོག་དྲནམ་ད་སྨོ་ལགས། གནམ་མེད་ས་མེད་ཏེ་ཨ་ནི་ང་བཅས་སེམས་ལས་བརྗེད་པར་ཕངས་པའི་གི་དུས་ཚོད་ཅིག་ཨིན་པས་པ་ལགས། ཏེ་ད་ང་ར་ད་རིས་ནཱ་ཞུ་ནི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། ད་ང་འདི་ཁར་སློབ་གྲྭ་ཆེ་བ་ནང་སྦེ་སྡོད་འབདཝ་ད་ལུ་ཏེ་ང་སློབ་རིམ་དགུ་པ་ནང་སྡོད་ཡི་ཟེར་ཞུ་ནི་ལགས། ཏེ་སློབ་རིམ་དགུ་པ་གི་ཆོས་རྒྱུགས་འདི་མཐར་འཁྱོལ་འབད་ཞིནམ་ལས་ཏེ་ང་ར་མ་པ་ལས་ར་ཏེ་ད་ཨ་ནི་ང་བཅས་འདི་ཁར་འབད་བ་ཅིན་ནོར་གླིང་སྒྲ་དབྱངས་ཟེར་འདུག་སྨོ་ལགས། སྐད་འཐེན་མི་འདི་ཚུ་གི་སྡེ་ཅིག་བཙུགས་ཏེ་འདུག་པ་ལགས། ཏེ་ང་བཅས་ར་ཕར་ལས་ཕར་ད་འཕྲལ་འཕྲལ་ཅིག་ཏེ་ད་ང་བཅས་ཀྱི་ཨ་ནི་གློག་བརྙན་ཊི་ཝི་ནང་ལས་ཕར་མཐོང་འབདཝ་ད་ལུ་ཏེ་གནམ་མེད་ས་མེད་སྤྲོ་བ་ལེན་ཏེ་གིས་ཏེ་ཨ་ཕི་ས་གོ་ནང་ཅིག་ལྷོད་ཚུགས་པ་ཅིན་ཟེར་བའི་གི་རེ་བ་ཅིག་འདུག་པ་ལགས། ཨ་ལུ་ཅིག་འབད་རུང་ཡང་། ཏེ་དེ་ལས་ཨ་ནི་སྦེ་ར་རེ་བ་བསྐྱེད་དེ་ཏེ་ང་ག་ཅི་མ་པ་འདི་ང་བཅས་ཨ་ནི་མི་འདི་ང་བཅས་ར་གི་ད་སྤྲོ་བ་འདི་ར་ཨ་ནི་ཤུགས་ཆེ་སྟེ་འགྱོཝ་མས་པ་ལགས། ང་བཅས་སྤྲོ་བ་འདི་ད་ང་འདི་ང་བཟུམ་ཅིག་འབད་བ་ཅིན་ང་ཞབས་ཁྲ་ནང་ཨིན་པས་པ་ལགས་སྤྲོ་བ་འདི། ཏེ་སྤྲོ་བ་ཞབས་ཁྲ་ནང་འབད་འབདཝ་ད་ལུ་དཔེ་ཆ་འདི་ག་དེམ་ཅིག་ལྷབ་ད་རུང་སེམས་ཁར་ཡང་མ་འཛུལ་ཤེས་ཡང་ག་ནི་ཡང་མ་ཤེས་པས། ཏེ་འདི་ནང་ལུ་ཏེ་དེ་སྦེ་ར་ང་ར་གི་དུས་ཚོད་འདི་འཕྲོ་བརླག་བཏང་སྦེ་སྡོད་དོ་བཟུམ། དཔེ་ཆ་ལྷབ་ནི་སྤྲོ་བ་འདི་ལས་ལྷབ་སྦེ་ཞབས་བྲོ་གི་ནང་ར་སྤྲོ་བ་འདི་སྡོད་མི། ཏེ་ཨ་ནི་སྦེ་སྡོད་ནུག་ཏེ་ལགས། ད་གནམ་མེད་ས་མེད་ཞབས་ཁྲ་འདི་ར་མནོ་བསམ་བཏང་སྟེ་ཞབས་ཁྲ་འཐེན་ནི་ཅིག་ཡོད་པ་ཅིན་དགའ་ཡི་སྨོ་ཟེར། ག་ཅི་བྱོན་སྐུ་མགྲོན་ཅིག་སྦོམ་ཅིག་བྱོན་ནི་སྦེ་ཏེ་བཅའ་སྒྲིག་ཅིག་ཞབས་ཁྲ་ཕུལ་དགོ་པ་ཏེ་སྨོ་ལགས། ང་བཅས་གླུའི་མཆོད་པ་ཕུལ་དགོ། འདི་ནང་ལུ་ཞབས་ཁྲ་ཚིག་གསརཔ་བརྩམས་སྦེ་ཨ་ནི་སྦེ་གནང་བའི་སྒང་ལས་ཏེ་གནམ་མེད་ས་མེད་སེམས་དགའ་སྟེ་ཏེ་ལགས། ཏེ་ད་ཕར་སློབ་ཁང་ནང་འདི་འགྱོ་ནི་མེད་རུང་བཏུབ་པས་ཟེར་བའི་གི་ཨ་ནི་མནོ་བསམ་ཅིག་འདུག་པ་ལགས། ཏེ་མ་པ་འདི་འདི་ཁར་མནོ་བསམ་བཏང་མ་ཤེསཔ་ཨིན་པས། མ་པ་ཡོན་ཏན་འདི་ག་ཅི་ཁ་མི་ཕྱེ་ནི་སྨོ་ལགས། ཏེ་རང་གི་སྤྲོ་བ་འདི་ཤུགས་ཆེ་སྦེ་འགྱོ་བའི་སྒང་ལས་ཏེ་ང་འདི་གནམ་མེད་ས་མེད་ཞབས་ཁྲ་དང་ཨ་ནི་བཟུམ་ནང་ལས་ཕར་འཛུལ་སྡོད་ནུག་ཟེར་ཞུ་ནི་ཨིན་ལགས། ཏེ་ང་ར་གི་སྤྲོ་བ་དེ་སྦེ་ཡོད་བཞིན་དུ་ར་ད་ང་ར་གི་གནམ་དགུན་གྱི་ངལ་གསོ་གི་སྐབས་ལུ་ལགས། ཏེ་ང་ར་གི་ད་ནཱ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཏེ་ད་ས་གོ་ཅིག་འདུག། ཏེ་ད་གསར་གཏོད་གསལ་བསྒྲགས་ཅིག་འདུག་ཟེར་ཏེ་ང་ར་ཨ་ནི་འདི་ཚུ་ནང་ལས་འགོ་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབད་འབད་ཏེ་ནཱ་འཛུལ་ནི་སྦེ་སེམས་ཐག་བཅད་ད་ནུག་ལགས། འདི་ཁ་ལས་ད་སློབ་གྲྭ་ནང་འདི་མི་འགྱོ་ཟེར་ར། ག་ཅི་སྨོ་ཟེར་ང་ར་སྤྲོ་བ་ར་ཞབས་ཁྲ་འཐེན་ནི་ཅིག་ཨིན་པས། ཞབས་ཁྲ་ཅིག་འཐེན་ནི་ཐོབ་པ་ཅིན་ཏེ་ང་ག་ཅི་མེད་རུང་བཏུབ་ཟེར་མི་ཅིག་ཨ་ནི་མནོ་བསམ་འདུག་པ་ལགས། སྤྲོ་བ་ཨ་ནེམ་ཅིག་ཨིན་པས་ལགས། ཏེ་ད་མ་དེ་ལས་ཏེ་ང་བཅས་ད་བཙག་འཐུ་གི་འགྲན་བསྡུར་ནང་སོང་ཡི་ཟེར་ཞུ་ནི་ལགས། མ་པ་འདི་ག་ད་ལྟོ་བཟུམ་སྦེ་ར་འདུག་ག་ལགས། སྐབས་ཐོག་རྐྱབ་མི་འདུག་ག་ལགས། ག་དེ་སྦེ་འདུག་ལགས། འདི་ག་མ་པ་ང་མར་འཛུལ་བའི་སྐབས་ལུ་གསར་གཏོད་གསལ་བསྒྲགས་འདི་མི་གསུམ་གྱིས་ར་ཨིན་པས་ལགས། ཏེ་ཨིན་རུང་ང་བཅས་35དེ་ཅིག་འདུག་ཟེར་ཞུ་ནི་ལགས། ཏེ་ཨམ་སྲུ་གཉིས་དང་ཕོ་སྐྱེས་གཅིག་གི་གསར་གཏོད་ར་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་རང་གི་དང་འདོད་དང་རེ་བ་སྤྲོ་བ་ཡོད་བཞིན་དུ་ར་འདི་ནང་བཙག་འཐུ་གྲུབ་སྦེ་ཏེ་ད་བསམ་རྫོགས་པའི་གི་ཉིནམ་ཟེར་རུང་འདི་ཨིན་པས་ལགས། གནམ་མེད་ས་མེད་ཏེ་ང་ར་གནམ་མེད་ས་མེད་སེམས་དགའ་སྦེ། ཏེ་ད་ད་ལྟོ་མར་ལུ་ལཱ་འདི་ཚུ་འབད་བའི་སྐབས་སུ་ལུ་ཡང་ཏེ་ཞབས་ཁྲ་དང་རིགས་འགྲེ་བའི་གི་ཨ་ནི་ལཱ་ཙང་ཙ་འབད་ནི་འདི་གིས་ཏེ་ང་ར་ད་ལྟོ་སྤྲོ་བ་ལེན་ཏེ་ར་ཧེ་མ་བཟུམ་སྦེ་ར་ཏེ་སྟབས་བདེ་ཏོག་ཏོ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། མ་པ་ང་བཅས་སླབ་སྲོལ་ཅིག་ཡོདཔ་སྨོ་ལགས། རེ་བ་འདི་སྐྱེ་ནི་མི་འོང་ཟེར། རེ་བ་འདི་སེམས་ཀྱི་སྡུག་བསྔལ་ཨིན་ཟེར། སྡུག་བསྔལ་འདི་ལུས་ཀྱི་ཁུར་ཆ་ཨིན་ཟེར། མ་པ་ལུས་ཀྱི་ཁུར་ཆ་འབག་སྟེ་ར་འབད་རུང་ནཱ་ལུ་འབྲས་བུ་ཅིག་ཐོན་ནུག་སྨོ་ལགས། ཏེ་ཁྱོད་ར་སློབ་གྲྭ་ནང་བཞུགས་པའི་སྒང་ལས་ར་ད་འདི་ནང་ལུ་སྤྲོ་བ་ཡོད་པས། ཏེ་ནམ་ང་གིས་ནམ་འབད་ཚུགས་ག་ནམ་བཅར་ཚུགས་ག་ཟེར་མི་འདི་ཏེ་འདི་མི་གི་གདོང་ཁར་ར་གྲུབ་འབྲས་སྟོན་ཚུགས་པས། ད་ར་ཏེ་ངེ་རང་འདི་ཡིད་ཆེས་ཁྱོད་ར་ལུ་རང་གིས་རང་ལུ་དགའ་བ་སྒོམ་དགོཔ་འདི་ཁག་ཆེ་སྨོ་ལགས། ད་རེས་ཨོ་པདྨ་ལུ་ངེ་རང་འདི་ཡིད་ཆེས་སྦོམ་སྦེ་ར་ཡོད། དེ་བཟུམ་སྦེ་ང་བཅས་འབྲུག་མི་ག་ར་གིས་ཏེ་ཨོ་པདྨ་དེ་བཟུམ་སྦེ་ཨོ་སངས་རྒྱས་དབང་མོ་སློབ་དཔོན་པདྨ་བསམ་གྲུབ་ཚུ་གི་གསུང་སྐད་འདི་གོ་བའི་སྒང་ལས་སེམས་ལུ་ར་དགའ་བ་ཚད་མེད་པ། ཏེ་ཞབས་ཁྲ་འདི་གོ་བའི་སྒང་ཞབས་ཁྲ་གདངས་དབྱངས་འདི་གོ་བའི་སྒང་ལས་ར་སེམས་ལུ་དགའ་བ་ཚད་མེད་པ་བྱུང་མས་པ་ལགས། ཨ་ནི་བཟུམ་སྦེ་ད་རེས་ད་ཅི་ཞུ་མི་འདི་ཨ་ནི་ལགས། ད་ཨོ་གི་ངོ་མ་འདི་ར་ལུས་ཀྱི་ཁུར་ཆ་འབག་སེམས་ཀྱི་སྡུག་བསྔལ་འབག་སྡུག་བསྔལ་འདི་ལུས་ཀྱི་ཁུར་ཆ་འབག་སྟེ་འབད་རུང་ཏེ་འབྲས་བུ་ལེགས་ཤོམ་སྦེ་ར་བྱུང་ནུག་ཟེར་བའི་ཏེ་མནོ་བསམ་ཅིག་དེ་སྦེ་བཏང་དོ་ཟེར་ཞུ་ནི་ལགས། ཅིག་ཨོ་པདྨ་ང་གིས་གོ་དོ་བཟུམ་ཅིག་འབད་བ་ཅིན་ད་བུམ་ཐང་ལྟག་ལས་ཨིན་ཟེར་ཨིན་སྨོ་ལགས། འདི་ནང་ནི་ལས་རྟ་མགྱོགས་ལུ་མི་མང་ཤོས་ཅིག་ར་སྐྱེས་ཡི་པའི་ལོ་རྒྱུས་ཅིག་ར་གོ་ཡི། འདི་བདེན་འཛིན་ག་དེ་སྨོ་ལགས། དེ་སྦེ་ར་ཨིན་ན་ལགས། ལགས་ལགས། ད་ནུ་གཅུང་གིས་ང་བཅས་གཡུས་ཁ་ལས་ཏེ་ད་ག་ར་གིས་སྐད་འཐེན་པས་ཟེར་ནུ་གཅུང་གིས་དེ་སྦེ་གསན་གསནམ་འོང་ནི་མས། ད་མ་པ་ག་ར་གིས་ཏེ་གཡུས་ཁར་ཡོད་མི་ག་ར་གིས་ཏེ་ད་སྐད་ཡོད་མི་ཙང་ཙ་ཨིན་ན་ཟེར་བ་ཅིན་ང་ར་གི་གཡུས་ཁ་གི་མི་ང་ར་གིས་ར་ཨ་ནི་འབད་དོ་བཟུམ་ཅིག་ཨིན་པས་སྨོ་ལགས། ཏེ་ད་མེད་ག་ཟེར་བ་ཅིན་ག་ར་གིས་ཞབས་ཁྲ་འཐེན་པས་ཟེར་ཞུ་ནི་ཨིན་ལགས། མ་པ་སྤྱིར་བཏང་གཡུས་སྒོ་ནང་ལས་ཕར་ག་ར་གིས་འཐེན་དོ། ཏེ་ད་ང་ར་གི་སྤུན་ཆ་ལས་བྱས་པ་ཅིན་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ངེའི་ནུ་གཅུང་གིས་ཞབས་ཁྲ་འཐེན་ནི་ཡོད་ཟེར་ཞུ་ནི་ཨིན་ལགས། ཁོ་ར་ཡང་གནམ་མེད་ས་མེད་སྤྲོ་བ་ཡོད། དེ་ལས་ང་རའི་ནུམོ་གིས་འཐེན་པས་ཟེར་ཞུ་ནི་ཨིན་ལགས། ཏེ་ད་སྐད་མ་འཐེན་མི་འདི་ངེའི་ནུ་གཅུང་ཅིག་གིས་མི་འཐེན་ཟེར་ཞུ་ནི་ལགས། དེ་ལས་ད་ང་ར་གི་ཨ་ནི་སྤུན་ཆ་ཨ་ཞིམ་འདི་ཚུ་གིས་ཏེ་ད་ང་བཅས་ར་གི་ལོ་མི་ལོ་མཆོད་འདི་ཚུ་འབད་འབདཝ་ད་ལུ་ཁོང་གིས་འཐེན་ནི་ཡོད་ཟེར་ཞུ་ནི་ལགས། མ་པ་འདི་ད་སྐད་འདི་ཁོང་ཧིང་ཏོང་ཏོ་སྦེ་ར་འཐེན་ནི་ཡོད་ཟེར་ཞུ་ནི་ལགས། ལགས། ད་འདི་ངེའི་རང་གུ་སྦེ་གཞི་བྱས་མེན་སྨོ་ལགས། ད་ང་བཅས་ཀྲོང་གསར་ལུ་ཚེ་རིང་མའི་སྒྲུབ་ཆུ་འཐུང་སྟེ་གི་སྦེ་ཀྲོང་གསརཔ་ཚུ་སྐྱེས་ཡི་པས་ཟེར་ལོ་རྒྱུས་ར་གོ་ཡི། ཡ་ད་མཇུག་ལུ་ཡང་དེ་བཟུམ་ཅིག་ཡོདཔ་འདྲས་ཟེར་མནོ་བསམ་ཅིག་བཏང་དོ་ལགས། ཅིག་ད་ཨོ་པདྨ་ང་བཅས་ཞབས་བྲོ་ཚུ་གི་ནང་ལས་ཨོ་པདྨ་གིས་འགོ་ཐོག་ར་ག་ཅི་འཐེན་ནི་ལགས། ཧེ་མ་བཟུམ་འབད་བ་ཅིན་ད་རེ་ཀོར་ཌིང་ཟེར་སླབ་མས་སྨོ་ལགས། སྒྲ་བཟུང་འབད་དེ་གི་སྦེ་འགོ་ཐོག་ག་ཅི་འཐེན་ནི་ལགས། ཨ་ནི་ཅིག་གསུང་ཚུགས་ཅིག། ད་ཅིག་རེ་ར་མ་བཏང་པའི་གི་དྲི་བ་ཨིན་པས་ན་དོ་ཁ་ཁ་གི། ཏེ་ད་ཨིན་རུང་ཨ་ནི་ད་ང་ར་ཅིག་རེ་ཅིག་བཏང་དགོ་པས་ལགས། ལགས། འགོ་ཐོག་ར་ང་གིས་འདི་ག་ང་ར་སློབ་གྲྭ་ཆེ་བ་ནང་སྡོད་པའི་སྐབས་ལུ་ཏེ་ང་བཅས་ཀྱི་བུམོ་བདག་འཛིན་འཐབ་མི་ཨམ་ཀུན་བཟང་གིས་ཏེ་མོ་གིས་ང་ལུ་གཞུང་གྲྭ་ཅིག་སྟོན་སྟོནམ་ཡོད་ལགས། མ་པ་ཅིག་གིས་མིན་འདུག། ཨིན་རུང་ཏེ་མོ་གིས་སྟོན་མི་གི་ནང་ལས་ང་ར་གི་དགའ་ཤོས་ཨོ་ལོ་ཤུན་པ་མི་ཆེན་ཟེར་མི་འདི་ཨིན་ལགས། ཏེ་འདི་ང་ར་མར་རང་ལུ་ཟློས་གར་དང་སྙན་ཆ་གི་སྡེ་ཚན་ནང་ལུ་ཏེ་གདམ་འཐུ་གི་ཨ་ནི་བཙག་འཐུ་འདི་ནང་འོངམ་ད་ལུ་ཡང་ཏེ་ང་ར་ཞབས་ཁྲ་ཨ་ནི་འཐེན་ཡི་ཟེར་ཞུ་ནི་ཨིན་ལགས། ཏེ་འདི་འཐེན་ད་བཙག་འཐུ་ཡང་གྲུབ་འབད་ཞིནམ་ལས་ཏེ་དེ་ལས་རིམ་པ་བཞིན་དུ་ཏེ་ད་ཞབས་ཁྲ་འབོད་སྒྲ་གཞུང་གྲྭ་ལེ་ཤ་འཐེན་ཏེ་གི་ར་འོང་སྟེ་གི་ད་ལྟོ་ཚུན་ཚོད་ཀྱི་རིང་ལུ་འབདཝ་ད་ལུ་ཏེ་མཇུག་ར་ད་སྐྱབས་རྗེ་གི་གསུང་རྩོམ་ཡང་ལེ་ཤ་ཏེ་འཐེན་ནི་གི་གོ་སྐབས་ཐོབ་སྦེ་དེ་སྦེ་ཡོད་ཟེར་ཞུ་ནི། ལགས། ད་ང་བཅས་གཉིས་ཤེས་རྟོགས་རྒྱས་ར་རྒྱས་པས་སྨོ་ལགས། ད་ཤེས་རྟོགས་མ་རྒྱསཔ་ཅིག་ཁར་དེ་སྦེ་ཞབས་ཁྲ་ཅིག་ཡོད་པ་ཅིན་ཟེར་མནོ་སྦེ་ད་དེ་འདྲ་གི་སྐུ་མགྲོན་ནང་ལུ་སྐུ་མགྲོན་བྱོན་རེ་བྱོན་ཟེར་ཅིག་ལུ་ཏེ་གསོལ་འདེབས་དེ་སྦེ་ར་ཕུལ་དོ་ལགས། ཨ་ནི་འབད་ནི་ཨོ་པདྨ་གི་ཁ་ཐུག་ལས་ད་རེས་གཞུང་གྲྭ་ཅིག་འཐེན་ཚུགས་པ་ཅིན་ཟེར། ང་རྐྱངམ་ཅིག་མེན་ལགས། ད་ང་བཅས་འབྲུག་མི་ག་ར་ཝའི་ཨོ་པདྨ་ལྷ་མོའི་ཁ་ཐུག་ལས་ཞབས་ཁྲ་ཅིག་མེད་ག་ཟེར་བའི་ཐུགས་བསམ་ར་བཞེས་ཏེ་འོང་། ཨ་ནི་འབད་ནི་ཞབས་ཁྲ་ཅིག་འཐེན་ཚུགས་པ་ཅིན་ཟེར། མ་པ་ད་རེས་སྙན་ཆ་དཀྲོལ་མི་ཅིག་ད་རེས་ནཱ་ལུ་བྱོན་ཏེ་ཡོད་སྨོ་ལགས། སློབ་དཔོན་འཕྲིན་ལས་རྡོ་རྗེ་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་བྱོན་ཏེ་ཡོད་ལགས། ཨ་ནི་འབད་ནི་ཨོ་པདྨ་གིས་ཞབས་ཁྲ་ཅིག་འཐེན་ཚུགས་པ་ཅིན་ཟེར་ཨ་ནི་ཅིག་གསོལ་འདེབས་ཕུལ་ལགས། ལགས་ལགས། ད་ཨ་ནི་བཟུམ་གྱི་གོ་སྐབས་འདི་རང་ལུ་བརྒྱ་ལམ་ཨིན་པས་སྨོ་ལགས། ཏེ་མི་མང་ལུ་ད་རང་བཟུམ་སྦེ་ཞབས་ཁྲ་ལུ་གནམ་མེད་ས་མེད་སྤྲོ་བ་ཡོད་མི་གིས་གཟིགས་ད་པ་ཅིན་ཏེ་ཁོང་ཡང་ཏེ་ད་ཐུགས་དགྱེས་དོ་འོང་ཟེར་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ག་ར་གིས་སྙན་གསན་ནི་གི་དོན་ལས་ང་གིས་ད་ལེགས་ཤོམ་འདི་ག་དེ་སྦེ་ཕུལ་ཚུགས་ག་མ་ཤེས། ཨ་ནི་གཞུང་གྲྭ་ཅིག་ཕུལ་གེ་ཟེར་ཞུ་ནི་ལགས། གཞུང་གྲྭ་ཟེར་རུང་ཡང་ཏེ་ད་ཡོངས་གྲགས་ལུ་རོགས་ཀྲོང་གསར་ཏེ་ཕར་སྟངས་གཟིགས་ཅིག་ལུ་འཐེན་ཏེ་ཡོད་མི་གི་གདངས་རིམ་ཅིག་ཨིན་པས་ལགས། ལགས། སྐྱེསཔ་ཆགས་པའི་ཕྱག་སྲོལ་ཟེར་མི་ཅིག་ང་འཐེན་ཕུལ་གེ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཞུ་གི་ཞུ་གནང་མི་འདི་ལུ་འབྲུག་མི་ཡོངས་ཀྱིས་སྐྱེསཔ་ཆགས་པའི་ཕྱག་སྲོལ་ཟེར་མི་གཞུང་གྲྭ་འདི་ཏེ་གཟིགས་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཨའུ་པདྨ་ལུ་ཞབས་ཁྲའི་ཚིག་ནང་ཡང་སྐྱེསཔ་ཆགས་པའི་ཆ་ཚིག་ཤེས་མི་དགོ། སྐྱེསཔ་ཆགས་པའི་ཆ་ཚིག་ཤེས་དགོ་ན། དང་ཕུ་ས་ཡང་མིན་འདུག་ཧ་ར་ར། དིང་ཕུ་གནམ་ཡང་མིན་འདུག་ཧུ་རུ་རུ་ཟེར་བའི་ཞབས་ཁྲ་ཏེ་གདངས་རིམ་མེན་མས་སྨོ་ལགས། འདི་ཧན་ཏོང་ཏོ་སྦེ་ར་ཚིག་དང་དོན་གཏིང་ཟབ་པ་སྦེ་ར་འདུག་ཞུ་ནི་ལགས། ང་བཅས་ཚིག་དོན་ཕུན་སུམ་ཚོགས་པ་ཟེར་མི་འདི་ར་ད་ཨ་ནི་བཟུམ་མའི་འབོད་སྒྲ་འབད་རུང་འདྲ་གདངས་རིམ་འབད་རུང་འདྲ་དེ་བཟུམ་སྦེ་གཞུང་སྒྲ་སྨོ་ལགས། འདི་ཚུ་ད་ཨའུ་པདྨ་གི་ཨའུ་པདྨ་མས། དེ་བཟུམ་སྦེ་སློབ་དཔོན་པདྨ་བསམ་གྲུབ་ཚུ་གིས་ཐོན་མི་ག་ལས་ཏེ་གླུ་གི་བ་སྤུ་ཡང་ཡར་འཛིན་མས་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་སྙན་ཆ་དཀྲོལ་གནང་མི་སློབ་དཔོན་འཕྲིན་ལས་ལུ་ཡང་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ་ཞུ་ནི་ལགས། ད་ཨའུ་པདྨ་ཅིག་ད་ཞབས་ཁྲ་འདི་ཚུ་འཐེན་འབདཝ་ད་ལུ་ཅིག་ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་རའི་ཆོས་ཀྱི་དབུ་ཁྲིད་དམ་པ་ཏེ་ཁྲི་རབས་70པ་ཏེ་སྐྱབས་རྗེ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་ལས་གཟེངས་བསྟོད་ཀྱི་ལག་ཁྱེར་ཚུ་ཐོབ་པའི་ལོ་རྒྱུས་ཚུ་ཡང་གོ་ཡི་ལགས། ཏེ་ཨ་ནི་ཅིག་གསུང་ཚུགས་པ་ཅིན། ལགས་སོ་ལགས། ད་ད་ལྟོ་ཚུན་ཚོད་རང་གི་མི་ཚེ་ནང་ལུ་ཏེ་གླུ་ཡི་མཆོད་པ་ཕུལ་བའི་གི་འབྲས་བུ་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་སྐྱབས་རྗེ་རིན་པོ་ཆེ་གིས་ཏེ་ང་བཅས་ང་དང་ངེའི་སློབ་དཔོན་མཉམ་རོགས་གསུམ་ལུ་ཏེ་ཕར་སྤུ་ན་ཁ་ལུ་སྦེ་གཟེངས་བསྟོད་ཀྱི་ལག་ཁྱེར་ཅིག་གནང་ཡི་ཟེར་ཞུ་ནི་ཨིན་ལགས། ཏེ་འདི་ད་གནངམ་དང་གཅིག་ཁར་ལུ་ཏེ་ད་སྐྱབས་རྗེ་རིན་པོ་ཆེ་གིས་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་ཏེ་ད་གླུ་ཡི་མཆོད་པ་འདི་ཚུ་ཏེ་གོང་ལས་གོང་དུ་འཕེལ་ཏེ་ཡོད་པའི་གི་ཁར་ལུ་ཏེ་མ་འོངས་བུ་གཞི་ཚུ་ལུ་ཡང་ཏེ་ང་བཅས་གླུ་གཞས་འདི་ཚུ་ཏེ་མི་ཉམས་གོང་འཕེལ་འགྱོ་ནི་གི་དོན་ལུ་འབད་དེ་གིས་སྦེ་ཐུགས་སྨོན་གནང་སྟེ་གིས་སྦེ་གནང་གནངམ་ཨིན་པས་ཟེར་དེ་སྦེ་ཞུ་ནི་ཟེར་ཞུ་ནི་ཨིན་ལགས། ད་དེ་ཚེ་སློབ་དཔོན་པདྨ་བསམ་གྲུབ་ཡང་ནཱ་ལུ་གདན་འདྲེན་ཞུ་འབདཝ་ད་ལུ་སློབ་དཔོན་པདྨ་གིས་གསུངས་དེ་ལགས། ད་ད་རེས་གཟེངས་བསྟོད་ཀྱི་ལག་ཁྱེར་ནང་ལུ་ད་རང་གི་མིང་གི་བཤད་པ་གནང་སྟེ་གིས་སྦེ་དེ་སྦེ་འདུག་ཟེར་གསུངས་ཅི་གོ་ཡི། ཏེ་སློབ་དཔོན་པདྨ་ཨའུ་པདྨ་གིས་ཏེ་དེ་སྦེ་ར་འདུག་ག་ལགས། ག་དེ་སྦེ་འདུག་ལགས། ཨིན་པས་ལགས། འདི་བདེན་པས་ཟེར་ཞུ་ནི་ཨིན་ལགས། ཏེ་སློབ་དཔོན་པདྨ་གིས་ཞུ་དོ་བཟུམ་སྦེ་ར་ཨིན། འདི་རང་གི་ཨ་ནི་མིང་གུ་བཤད་པ་གནང་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། རྩོམ་དེ་སྦེ་གནང་སྟེ་འདུག་ཟེར་ཞུ། མ་པ་དེ་བཟུམ་ཐོབ་འབདཝ་ད་ལུ་ད་ཧེ་མ་ལས་ཕྱདཔ་ད་ལུ་ད་ད་རེས་སྔོན་མའི་ལམ་སྲོལ་གྱི་ནང་ལས་འཆམ་དང་ཞབས་ཁྲ་མས་སྨོ་ལགས། ད་ད་རེས་ཨའུ་པདྨ་བུ་འབད་བ་ཅིན་ཞབས་ཁྲ་གི་ནང་ལུ་སེམས་ཤུགས་ཐེབས་ཅིག་ར་ཐོབ་ཐོབ་འོང་ལགས། ག་དེ་སྦེ་དེ་ཚུ་ཡང་ག་དེ་སྦེ་ཐོབ་ཅི་ལགས། ཨ་ནི་ཅིག་གསུང་ཚུགས་པ་ཅིན། ལགས་སོ་ལགས། ད་འདི་འདི་ཏེ་ད་ཐུགས་བདེན་ཟེར་ཞུ་ནི་ཨིན་ལགས། ད་སྐྱབས་རྗེ་རིན་པོ་ཆེ་གིས་ཏེ་ད་ང་བཅས་ལུ་ཏེ་དེ་ཚུན་ཚོད་ཀྱི་ཐུགས་ཀྱི་བརྩེ་བ་གཟིགས་ཏེ་ལགས། ཏེ་ཐུགས་སྨོན་དང་བཅས་པའི་དེ་བཟུམ་གནང་མི་འདི་ལུ་ཏེ་རང་གི་སེམས་ཁ་ལུ་ད་ད་ལྟོ་ཚུན་ཚོད་ཡང་རང་གིས་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ཅིག་རྩ་འགེངས་ཏེ་ར་ཏེ་གླུ་གཞས་འདི་ཚུ་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་ར་འབད་རུང་ཡང་ཏེ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཀྱི་དོན་ལས་ཏེ་གོང་ནས་གོང་དུ་འཕེལ་ནི་གི་ཏེ་ཐུགས་སྨོན་དང་གཅིག་ཁར་སྦེ་གནངམ་ཨིན་པས། ཏེ་ཨ་ནི་འབདཝ་ད་ལུ་ད་འདི་ནང་འདི་ཧེང་སྐལ་སྦེ་ར་ད་ད་ལྟོ་ཡང་ཕྱག་མ་ཞུ་ཟེར་མེན། ད་ལྟོ་ཡང་ཏེ་ད་ག་ཏེ་འཐོན་དགོ་ས་ལུ་ཏེ་རང་གིས་ཏེ་ཕྱག་ཞུ་ཚུགས་ཚུགསཔ་ཅིག་ཤེས་ཤེསཔ་མཐོང་མཐོངམ་ཅིག་ཕྱག་ཞུ་སྟེ་ར་ཡོད་ལགས། ཏེ་ནཱ་ལས་ཕར་འབད་རུང་ཡང་ཏེ་ད་དེ་བ་ལྷག་སྟེ་གིས་སྦེ་རྩ་འགེངས་ཏེ་གིས་སྦེ་གླུའི་མཆོད་པ་འདི་ཚུ་ཕུལ་དགོ་པའི་གི་ཏེ་ཐུགས་སྨོན་ཅིག་ཨིན་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི། ལགས། ད་མ་པ་ངོ་མ་འདི་ར་སྐྱབས་རྗེ་རིན་པོ་ཆེ་གི་ཐུགས་སྨོན་དང་སྦྲགས་ཏེ་སྦེ་ཏེ་ནཱ་སློབ་དཔོན་བཞི་ལུ་ཏེ་སེམས་ཤུགས་དེ་བཟུམ་སྦེ་མ་འོངས་པའི་སློབ་ཕྲུག་ཚུ་ལུ་ཏེ་སེམས་ཤུགས་ཐོབ་ནིའི་ཐབས་ལུ་དམིགས་ཏེ་གིས་སྦེ་གནང་གནངམ་འོང་ནི་མས་སྨོ་ལགས། དེ་ལུ་ཡང་ང་བཅས་བདུན་ཕྲག་སྐུ་མགྲོན་གྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཞུ་ནི་ཚར་དུ་མ་སྦེ་ར་ཕུལ་དགོཔ་ཨིན་ལགས། ཨིན་རུང་ད་ད་རེས་འདི་ཚེ་ཧེ་མ་མ་ཤེས་སྨོ་ལགས། ཨིན་རུང་ད་རེས་བདུན་ཕྲག་སྐུ་མགྲོན་ནང་ལུ་བྱོན་འབདཝ་ད་ལུ་ང་བཅས་བདུན་ཕྲག་སྐུ་མགྲོན་ཁ་ཐུག་ལས་བཀྲ་ཤིས་བདེ་ལེགས་སྦོམ་སྦེ་ར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཅིག་ད་སེམས་ཤུགས་ཐོབ་ཅི་ཟེརཝ་ད་ལུ་ད་རེས་ཞབས་ཁྲ་ཅིག་མེད་ག་ཟེར། ད་འབོད་སྒྲ་འདི་འཐེན་གཞུང་སྒྲ་འདི་འཐེན་ཚར་ཡི། འབོད་སྒྲ་རེ་མེད་ག་ཟེར་བའི་ཐུགས་བསམ་བཞེས་མི་ཡོདཔ་འོང་། ད་འབོད་སྒྲ་ཅིག་འཐེན་ཚུགས་པ་ཅིན་ཟེར་ཨོ་པདྨ་གི་ཁ་ཐུག་ལས། ལགས་སོ་ལགས། ད་ད་ལྟོ་ང་བཅས་ར་གི་ང་བཅས་གཉིས་ཀྱི་ནང་གི་གསུང་གྲོས་ཀྱི་འཕྲོ་མཐུད་དེ་གིས་སྦེ་ར་ལགས། ཏེ་ད་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ཅིག་འཐེན་ཕུལ་གེ་ཟེར་ཞུ་ནི་ཨིན་ལགས། ང་གིས་དགོན་གསར་ཁྲ་མིག་ནང་དུ་ཟེར་མི་འཐེན་ཕུལ་གེ་ལགས། ལགས་སོ། བཀའ་དྲིན་ཆེ། ལགས་སོ། སེམས་འཁྲུལ་བའི་ནང་དུ། ལགས་སོ་ལགས། ང་བཅས་འབྲུག་མི་ག་ར་གིས་ད་ལྟོ་འོ་པདྨ་ལྷ་མོའི་ཁ་ཐུག་ལས་ཏེ་ཚིག་དོན་ཕུན་ཚོགས་འཇོ་བའི་གླུ་ཡི་མཆོད་པ་འདི་ལེགས་ཤོམ་སྦེ་ར་ཏེ་ཉན་ཚུགས་སོང་ཏེ་གཟིགས་ཚུགས་སོང་མནོ་བའི་རེ་བ་སྦོམ་སྦེ་ཞུ་ནི་ལགས། འོ་པདྨ་ཅིག་ད་རེས་ཞབས་ཁྲ་འདི་ཚུ་འཐེན་འབདཝ་ད་ལུ་ཞབས་ཁྲ་འཐེན་ས་གོ་ས་གོ་སོ་སོ་ནང་སྨོ་ལགས། ད་རེས་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཚུ་གི་ཁ་ཐུག་ལས་ཞབས་ཁྲ་འཐེན་སའི་ས་གོ་ཅིག་ནང་མེན་པར་ད་རེས་སོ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 ་ནང་ཡང་འགྱོ་དགོཔ་ཐོནམ་མས་པ་སྨོ་ལགས། ལ་ལུ་ཅིག་དྲོ་པ་ལ་ལུ་ཅིག་ཕྱི་རུ་སྦེ་ཏེ་ལ་ལུ་ཅིག་ཉིན་མ་སྦེ་འགྱོ་དགོཔ་ཐོན་འབདཝ་ད་ལུ་ད་རེས་ཁྱོད་རའི་ད་ཅི་སྐྱབས་རྗེ་རིན་པོ་ཆེའི་གསུང་རྩོམ་ནང་ལུ་ཡང་འདུག་སྨོ་ལགས། ད་རང་གི་གཉེན་དང་གྲོགས་ཀྱི་བར་ན་ལུ་དམ་ཚིག་ལེགས་ཤོམ་སྦེ་ཡོད་པ་ཅིན་གཞུང་བཟང་མི་ཡི་དཔའ་བོ་ཨིན་ཟེར། ད་རེས་ཁྱོད་རའི་གཉེན་དང་གྲོགས་ཀྱི་ཁ་ཐུག་ལས་རྒྱབ་སྐྱོར་ར་ག་དེ་སྦེ་ཡོད་ལགས་འདི་ནང་ལུ། ད་རེས་ལ་ལུ་ཅིག་འབད་བ་ཅིན་དཀའ་ངལ་ཡོད་པའི་ལོ་རྒྱུས་ཚུ་ཡང་གོཝ་མས་སྨོ་ལགས། ཨ་ནི་འབདཝ་ད་ལུ་ད་ཁྱོད་ར་ལུ་འབད་བ་ཅིན་ད་རེས་ག་དེ་སྦེ་ཡོད་ལགས། རྨགཔ་གི་ཁ་ཐུག་ལས་འབད་རུང་རྒྱབ་སྐྱོར་དེ་བཟུམ་སྦེ་ཁྱོད་རའི་བུ་གཞི་རེ་གདོང་ཁར་བཙུགས་སྦེ་བུ་གཞི་ཚུ་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ཡོད་ལགས་ཨ་ནི་ཅིག། ལགས་སོ་ལགས། ད་ང་བཅས་ནཱ་ནུ་གཅུང་དགའ་རབ་ཀྱིས་གསུངས་དོ་བཟུམ་སྦེ་ར་ཨིན། ང་བཅས་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ལཱ་དང་ལས་རིམ་འདི་ཚུ་ག་ར་ཏེ་ད་ས་གོ་གཅིག་ནང་ལུ་སྡོད་སྦེ་འབད་ནི་གི་མེན་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་ཐེམ་ཐེ་ཁ་ལས་ཕར་ག་ཏེ་ཁོ་ཏེ་ཡོདཔ་ཅིག་ཏེ་འདི་ནང་འགྱོ་དགོ་ཟེར་ཞུ་ནི་ལགས། ཏེ་གླུའི་མཆོད་པ་འདི་ཚུ་ཕུལ་བར་ཐེམ་ཐེ་ཁ་ལས་ཕར་འགྱོ་དགོ། ཏེ་ཨ་ནེ་སྦེ་འགྱོ་བའི་གི་རིང་ཁར་ལུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་ར་ལུ་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་དགོ་ཟེར་བའི་གི་ས་གོ་ལུ་ཀྲིག་ཀྲི་སྦེ་འགྱོ་ནི་ཡོད་མི་ཅིག་དང་ཏེ་འཐེན་དགོ་ཟེར་བའི་གི་ས་གོ་ལུ་ཀྲིག་ཀྲི་སྦེ་ཞབས་ཁྲ་འདི་ཚུ་འཐུས་ཤོར་ག་ནི་ཡང་མེད་པར་འཐེན་ནི་ཡོད་མི་ཅིག་འདི་ཏེ་ད་ང་ར་གི་ད་གཉེན་དང་གྲོགས་ཨིན་པས། ངེའི་བུ་གཞི་ཕམ་གྱི་རྒྱབ་སྐྱོར་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ཁོ་གིས་ད་ང་ར་ནཱ་རྒྱང་མཐོང་ནང་འབད་དེ་གིས་སྦེ་ཏེ་དེ་སྦེ་ཞུཝ་མེན། གནམ་མེད་ས་མེད་ཏེ་ང་ལུ་རྒྱབ་སྐྱོར་ཧྲིལ་བུ་སྦེ་ར་ཏེ་ང་ར་ལས་ལྷག་སྟེ་གིས་སྦེ་ཏེ་ཁོ་གིས་གནམ་མེད་ས་མེད་ང་ར་ལུ་རྒྱབ་སྐྱོར་བྱིན་པས་ཟེར་ཞུ་ནི་ལགས། ཏེ་ད་འདི་དང་གཅིག་ཁར་ལུ་ང་ར་གི་ཕམ་སྤུན་ཆ་འདི་ཚུ་གིས་འབད་རུང་ཡང་འདི་ནང་ལུ་གནམ་མེད་ས་མེད་ཏེ་སེམས་ཤུགས་དང་རྒྱབ་སྐྱོར་འདི་ཚུ་ཐེབས་སྦེ་ར་བྱིན་ཏེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ག་ཅི་ར་ཏེ་ང་ལུ་ག་ཅི་ཕུན་སུམ་ཚོགས་ཏོག་ཏོ་སྦེ་སྟབས་བདེ་ཏོག་ཏོ་སྦེ་འབད་ཚུགས་མི་འདི་ག་ར་ཏེ་ཁོང་གི་བཀའ་དྲིན་ལས་ཨིན་ཟེར་ཞུ་ནི་ལགས། ལགས། ཏེ་ད་རེས་ཁྱོད་རའི་བུ་གཞི་གི་ཕམ་གཉེན་དང་གྲོགས་མས་སྨོ་ལགས། ཏེ་གྲོགས་ཀྱི་ཁ་ཐུག་ལས་གནམ་མེད་ས་མེད་ཏེ་རང་གིས་འབད་བའི་ལཱ་ལུ་རྒྱབ་སྐྱོར་དེ་སྦེ་ར་ཡོད་པ་ཅིན་ཏེ་གཞུང་བཟང་མིའི་དཔའ་བོ་སོ་སོ་སླབ་མི་དགོ་པས་སྨོ་ལགས། ཅིག་ཁྱོད་རའི་བུ་གཞི་ཚུ་གི་ཁ་ཐུག་ལས་རྒྱབ་སྐྱོར་དེ་བཟུམ་སྦེ་ད་རེས་སྔོན་མའི་གི་ལམ་སྲོལ་ནང་ལུ་གཞུང་སྒྲ་དང་འབོད་སྒྲ་འཐེན་མི་ཅིག་འབདཝ་ད་ལུ་ད་རེས་ནངས་པའི་དེང་སང་གི་དུས་ཚོད་ཁར་ལུ་ན་གཞོན་མང་ཤོས་ཅིག་གིས་ར་ག་ཅི་ལུ་སྤྲོ་བ་བྱུངམ་སྨོ་ཟེར་བ་ཅིན་ད་རིག་གསར་གྱི་ཞབས་ཁྲ་ཚུ་ར་སྤྲོ་བ་འོང་མས་པ་ལགས། ད་རེས་ཁྱོད་རའི་བུ་གཞི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་དེ་བཟུམ་སྦེ་ཨའི་གིས་འཐེན་མི་ཞབས་ཁྲ་འདི་ལུ་ཏེ་སྤྲོ་བ་དང་དང་འདོད་སྐྱེ་འོང་ག་ལགས། ག་དེ་འདུག་ལགས། དེ་ཚུ་ཡང་ ལགས་སོ་ལགས། ད་དེ་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། མ་པ་ད་དང་པ་འདི་ད་རེས་ནངས་པ་གི་དུས་ལུ་ད་ན་གཞོན་འདི་ཚུ་ང་བཅས་ཀྱི་སྔར་སྲོལ་ལམ་ལུགས་ལུ་སྤྲོ་བ་སྐྱེ་མི་འདི་ཨ་ཙི་ཅིག་ཉུང་སུ་བཟུམ་ཅིག་སྦེ་ར་མཐོངམ་མས་ལགས། ག་ཅི་སྨོ་ཟེར་རུང་དེང་སང་གི་ག་ཅི་ར་འབད་རུང་ཡར་རྒྱས་འགྱོ་ནི་འདི་གིས་ཏེ་ཤུགས་ཆེ་སུ་ཅིག་ཕར་འགྱོ་ནི་འདི་གིས་ཏེ་ཨ་ལུ་གིས་ཕ་གིས་འདི་གདམ་ཁ་རྐྱབ་ནི་འདི་གནམ་མེད་ས་མེད་ཨ་ནི་མགྱོགས་དྲགས་སྦེ་ཤེས་ཚུགས་པས་པ་ལགས། ཏེ་ཁོང་གིས་ད་ལྟོ་ཁོང་གི་ལོ་ཚད་ལས་འབད་རུང་ཨ་ཕི་འདི་གདམ་ཁ་རྐྱབ་ནི་གི་ལོ་ཚད་འབད་ནི་འདི་གིས་ཏེ་ད་མང་ཤོས་ཅིག་འདི་ཏེ་ད་རེས་ཀྱི་དེང་སང་གི་ནང་ར་འགྱོཝ་མས་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ། ཨིན་རུང་ད་ང་ར་གི་ཨ་ལུ་འདི་ཚུ་གིས་འབད་རུང་ཏེ་ང་ར་མར་ད་ཞབས་ཁྲ་རྐྱབ་མི་གི་སྡེ་ཚན་ཅིག་ནང་སྦེ་སྨོ་ལགས། དེ་གུ་ལུ་ངེའི་ཞབས་ཁྲ་འདི་ད་གཞུང་སྒྲ་དང་འབོད་སྒྲ་མེན་རིག་གསར་མེན་པས་ལགས། ཏེ་ཨིན་དེ་ར་འབད་རུང་ཁོང་གིས་ཏེ་ད་ང་ལུ་ག་ཅི་འབད་རུང་ད་ཁོང་ར་གིས་ད་མ་པ་ཁོང་གིས་འདི་ཏེ་ད་ལྟོ་ལོ་ན་ཆུང་ཀུ་ཨིན། ཁོང་ཆོས་ལྟ་བའི་སྒང་ཨིན། ཏེ་ཨིན་དེ་འབད་རུང་ཁོང་གིས་ཡང་ང་ལུ་ག་དེམ་ཅིག་ཆ་རོགས་འབད་ཚུགས་མི་ཅིག་ཏེ་ཚུགས་ཚུགས་ཅིག་འབད། དེ་གུ་ལུ་ང་ར་གིས་ཏེ་ཨ་ཙི་རེ་ད་ལམ་སྲོལ་གྱི་སྐོར་ལས་ཤེས་དགོ་པས་པ་སྨོ་ལགས། ཨ་ལུ་འདི་ཚུ་ཨ་ནི་སྦེ་འབདཝ་ད་ལུ་ཏེ་ད་ཨིན་ནི་འདི་ཕར་གྱི་རིག་གསར་དང་འདི་ཚུ་ཡང་མ་ལྷབ་ཟེར་མེན། ཨིན་དེ་འབད་རུང་ཏེ་ང་བཅས་ར་གི་ལམ་སྲོལ་འདི་གཞུང་སྒྲ་དང་འབོད་སྒྲ་ཨིན། འདི་ཚུ་ཁྱེད་ཀྱིས་ལྷབ་སྟེ་སྦེ་བཞག་དགོ་ཟེརཝ་ད་ལུ་ཏེ་ཁོང་གིས་འདི་ཚུ་ལུ་སྤྲོ་བ་ལེན་ཏེ་གིས་སྦེ་ཏེ་མ་པ་ཁོང་ར་སྤྲོ་བ་འདུག་ཟེར་ཞུ་ནི་ཨིན་ལགས། ཏེ་ད་ལྟོ་དུས་ཚོད་ཡང་མི་ཐོབ་པས། ཆོས་ལྟ་བའི་སྒང་སྦེ་ཏེ་དེ་ལས་ད་ལྟོ་ལོ་ན་ཆུང་ཀུ་སྦེ་འབད་ནི་འདི་གིས་ཏེ་ཞུ་མི་ཤེས་པས། མ་པ་ཞབས་ཁྲ་འཐེན་ནི་ནང་ལུ་ཏེ་སྤྱིར་བཏང་ཞབས་ཁྲ་འཐེན་ནི་ནང་ལུ་འདི་ཏེ་ངེའི་ཨ་ལུ་འདི་ཚུ་སྤྲོ་བ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་རེས་ཁྱོད་རའི་གཉེན་དང་གྲོགས་དེ་བཟུམ་སྦེ་བུ་གཞིའི་ཁ་ཐུག་ལས་འབད་རུང་ཨའི་གིས་འབད་མི་འདི་ལུ་གནམ་མེད་ས་མེད་རྒྱབ་སྐྱོར་དེ་བཟུམ་སྦེ་ཨ་ལུ་ཚུ་གི་ཁ་ཐུག་ལས་འབད་རུང་སྔོན་མའི་གི་ལམ་སྲོལ་གཞུང་སྒྲ་འབོད་སྒྲ་ནང་ལུ་ཡང་ཏེ་སྤྲོ་བ་ཡོད་པའི་ལོ་རྒྱུས་ར་མས། འདི་ངལ་རངས་དགོ་པའི་གཞི་ཅིག་མས་ཟེར་ཞུ་ནི་ལགས། ཅིག་ད་ཅི་ཁྱོད་ར་གིས་གསུངས་དེ་སྨོ་ལགས། ཕམ་གྱི་སྐབས་ལས་ར་ཞབས་ཁྲ་འཐེན་མི་ཨིན་ཟེར། ད་རེས་ཕ་ལས་བུ་བུ་ལས་ཚ་སྟེ་གི་སྦེ་ཏེ་དེ་སྦེ་ར་བྱུང་བཅུག་ཟེར་བའི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ལགས། ད་མཇུག་ཅིག་ནཱ་གི་ཁ་ཐུག་ལས་ད་རེས་ཞབས་ཁྲ་ཅིག་ད་གཞུང་ཁྲ་ཅིག་ཕུལ་ཚུགས་པ་ཅིན་ཟེར། ད་ང་བཅས་འབྲུག་མི་ག་ར་ད་རེས་གཞུང་ཁྲ་ཅིག་མེད་ག་ཟེར་བའི་ཐུགས་བསམ་རེ་བཞེས་དོ་འོང་ལགས། ལགས་སོ་ལགས། ད་ལྟོ་ང་ར་ད་ནུ་གཅུང་གིས་གཞུང་ཁྲ་ཅིག་ཟེར་གསུངམ་ཅིག་ར་ཏེ་ང་ར་ནཱ་སེམས་ཀྱི་ཚ་གྱང་ཅིག་ལང་ཡི་ཟེར་ཞུ་ནི་ཨིན། ད་མ་པ་ཏེ་ད་ང་བཅས་ར་ཏེ་ད་ང་བཅས་ར་གི་གཡུས་སྒོ་ཐེམ་ཐེ་ཁ་ལས་ཕར་བཞུགས་མི་ཕམ་རྒན་ཤོས་འདི་ཚུ་གིས་འདི་ཏེ་གཞུང་ཁྲ་དང་འབོད་སྒྲ་ལུ་བརྩི་མཐོང་མེད་མི་ཅིག་མིན་ནུག་ལགས། ཏེ་ཨིན་རུང་ད་ང་གིས་ནཱ་ད་ཅི་དང་རིམ་ཅིག་ཕུལ་ཡི་ས། དོ་རུང་ད་ལྟོ་ནཱ་གཞུང་ཁྲ་ཅིག་འཐེན་ད་པ་ཅིན་ཏེ་ལ་ལུ་རོགས་སྙན་གསན་ཏེ་གཟིགས་ཏེ་བཞུགས་མི་འདི་ཚུ་དོ་རུང་ཏེ་ད་འདི་ཚུ་ཐུགས་སུན་ཏེ་གིས་ད་ད་རེས་ནངས་པ་ང་བཅས་ཀྱི་གཞུང་ཁྲ་ལུ་ད་ན་གཞོན་འདི་ཚུ་གི་དབང་དུ་བཏང་པ་ཅིན་མ་པ་སྤྲོ་བ་ཡོད་མི་ཡོད་མི་ར་འདུག་ཟེར་ཞུ་ནི་ཨིན་ལགས། ཏེ་འདི་གུ་ལུ་ད་མང་ཤོས་ཅིག་ར་རོགས་ད་རེས་དེང་སང་གི་གུ་འགྱོཝ་ད་ལུ་ད་མ་ཏེ་ད་གཞུང་ཁྲ་ལོག་ཅི་ལོག་ཅི་འཐེན་འབདཝ་ད་ལུ་ཐུགས་སུན་དོ་འོང་ཟེར་མནོ་བའི་གི་ཚ་གྱང་ད་ཨ་ནི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ད་ང་ར་དང་ཅོག་ར་འཐདཔ་སྦེ་ཏེ་ན་གཞོན་ར་འབད་རུང་ང་ར་ཡང་ཆུང་ཀུ་ཅིག་ལས་འབད་ར་ཏེ་ད་གནམ་མེད་ས་མེད་གཞུང་ཁྲ་དང་འབོད་སྒྲ་ལུ་སྤྲོ་བ་ཡོད་མི་གི་མི་ངོམ་ཅིག། ཏེ་ད་ད་ལྟོ་ཏེ་ད་སྙན་གསན་ཏེ་བཞུགས་མི་སྐུ་མགྲོན་ཏེ་ང་ར་བཟུམ་སྦེ་སྤྲོ་བ་ཡོད་མི་ཆ་ཁྱབ་དང་དེ་ལས་ཕམ་རྒན་ཤོས་འདི་ཚུ་ལུ་ཏེ་ལྷག་པར་དུ་དམིགས་ཏེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས། ཞབས་ཁྲ་འབད་བ་ཅིན། ད་ནཱ་ནུ་གཅུང་གིས་གཞུང་ཁྲ་ཅིག་ཟེར་གསུངས་ཏེ་ཏེ་ད་ང་གིས་ཨ་ནི་ང་བཅས་ར་རྗེ་མཁན་ཁྲི་རབས་64པ་ཏེ་ནུབ་སྒང་རྗེ་འཕྲིན་ལས་ལྷུན་གྲུབ་ཀྱིས་མཛད་གནང་མི་གི་གསུང་རྩོམ་གཞུང་ཁྲ་ཡུལ་ཕྱོགས་དགའ་ལྡན་ཞིང་ན་ཟེར་མི་ཅིག་འདུག་ལགས། ཏེ་ཨ་ནི་ཅིག་འཐེན་ཕུལ་གེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ཨོ་པདྨ་གི་ཁ་ཐུག་ལས་ད་རིས་ཚིག་དང་དོན་དེ་བཟུམ་སྦེ་གདངས་གནམ་མེད་ས་མེད་ཕུན་སུམ་ཚོགས་པའི་གླུ་གཞས་ཆོས་དང་མཐུན་པའི་གླུ་གཞས་གནམ་མེད་ས་མེད་ད་གཞུང་དྲགས་མས་སྨོ་ལགས། ཏེ་ཧན་ཏོང་ཏོ་སྦེ་ར་འཐེན་གནང་ཡི་ཟེར་ཞུ་ནི་ལགས། ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ། ད་མཇུག་ཅིག་ཨོ་པདྨ་གི་ཁ་ཐུག་ལས་ད་ང་བཅས་དྲི་བ་ནང་མ་ཚུད་མི་འབད་རུང་ད་ད་རིས་ང་བཅས་མ་འོངས་པའི་ན་གཞོན་ཚུ་མས་སྨོ་ལགས། ད་རིས་ཕམ་ཚུ་ལུ་ད་མཇུག་གི་བསླབ་བྱ་ལམ་སྟོན་རེ་གསུང་ནི་འབད་བ་ཅིན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། ད་མཇུག་ར་ཏེ་ད་ནཱ་ནུ་གཅུང་དགའ་རབ་དང་ཏེ་བདུན་ཕྲག་སྐུ་མགྲོན་གྱི་བཟའ་ཚང་ཡོངས་ལུ་ཏེ་ད་རིས་ང་ནཱ་མགྱོནམ་སྦེ་འབོ་སྟེ་ང་ར་གི་གླུ་གཞས་དང་ཏེ་ང་ར་ལུ་སེམས་ཁ་ལུ་ཆགས་ཏེ་ཡོད་པའི་གི་ཏེ་ང་ར་གི་བསམ་འཆར་དེ་ཚུ་ཞུ་ནི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་བསླབ་བྱ་འདི་ང་གིས་ཞུ་ནི་གི་འོས་འབབ་ཡང་མིན་ནུག་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཡང་ད་ནཱ་ལས་རིམ་གྱི་རིམ་པ་དང་འཁྲིལ་ཏེ་དེ་ལས་ད་ང་ར་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་རང་ལུ་ཟློས་གར་དང་སྙན་ཆ་གི་སྡེ་ཚན་ནང་ལུ་ཏེ་ཕྱག་མ་ཧེ་ཙོགས་ཅིག་ཞུ་བའི་གི་ཏེ་ཉམས་མྱོང་དང་འབྲེལ་ཏེ་གིས་སྦེ་ཞུ་བ་ཅིན་ལགས། ཏེ་ད་གླུ་གཞས་ཀྱི་སྐོར་ལས་ར་ཞུ་དགོ་པས་སྨོ་ལགས། ང་ར་གླུ་གཞས་འཐེན་སྡོད་མི་ཅིག་སྦེ་འབདཝ་ད་ལུ་ལགས། ཏེ་ད་ད་ལྟོ་ཚུན་ཚོད་ཀྱི་རིང་ལུ་ཕམ་འབད་རུང་འདྲ་སློབ་གྲྭ་ནང་གི་སློབ་དཔོན་འབད་རུང་འདྲ་ཏེ་སློབ་ཕྲུག་ཆུང་ཀུ་ཅིག་ལས་འགོ་བཟུང་སྟེ་གིས་སྦེ་ཏེ་ང་བཅས་ར་གི་གཞུང་གྲྭ་འདི་ག་ཅི་ཨིན་ན་བོད་གྲྭ་འདི་ག་ཅི་ཨིན་ན་སྔར་སྲོལ་བཟང་པོ་གི་ལམ་ལུགས་འདི་ཚུ་ག་ཅི་ཨིན་ན་ངོ་སྤྲོད་མཛད་དང་མཛད་བཞིན་པ་འདུག་ལགས། ཏེ་ནཱ་ལས་ཕར་ར་འབད་རུང་ཡང་ཏེ་ན་གཞོན་ཨ་ལུ་ཆུང་ཀུ་ཅིག་ལས་ར་རང་གི་སྤྲོ་བ་འདི་གླུ་གཞས་ནང་ཨིན་ཡང་ཅིན་རང་གི་སྤྲོ་བ་འདི་ཏེ་རོགས་འཁྲབ་གཟེབ་ནང་ག་ཅི་བཟུམ་སྦེ་འོང་མས་པ་སྨོ་ལགས། ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ཀྱིས་ཏེ་དཔེ་ཆ་ལྷབ་ནི་གི་ཏེ་ཟུར་ཁ་ལས་སྦེ་ཏེ་ཟུར་ཐེབས་སྦེ་ང་བཅས་ཀྱིས་ཁོང་ར་སྤྲོ་བ་ཡོད་མི་འདི་འབད་བཅུག་པ་ཅིན་ཏེ་རང་ལུ་སེམས་ཤུགས་དང་སྤྲོ་བ་ཅིག་ར་ཡོད་པ་ཅིན་ཏེ་གྲུབ་འབྲས་འདི་ཨིན་ཅི་མིན་ཅི་དཔེ་ཆ་ལྟ་སྟེ་གིས་སྦེ་ར་ཐོན་དགོཔ་མིན་འདུག་ཟེར། ང་བཅས་ར་གི་ཏེ་འགན་ཁུར་འདི་ཏེ་རང་གི་སྤྲོ་བ་དང་བསྟུན་ཏེ་གིས་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་ལེ་ཤ་ཏེ་ད་གཞི་བཙུགས་མཛད་དེ་འདུག་ལགས། འདི་ཚུ་ནང་ལས་ཕར་ཏེ་ཨ་ལུ་འདི་ཚུ་གིས་གོ་སྐབས་ལེན་ནི་གི་དོན་ལས་ཏེ་ཕམ་དང་ལས་སྦེ་ཏེ་དེ་ལས་འདི་གི་ནང་དོན་ཉིད་ལས་ཏེ་ན་གཞོན་ཁོང་ར་ཆ་ཁྱབ་ཀྱིས་ད་ན་གཞོན་ཟེར་རུང་འདྲ་ཏེ་ད་ཞབས་ཁྲ་ལུ་སྤྲོ་བ་ཡོད་རུང་ཡོད་ཚད་ཅིག་གིས་ཏེ་ང་བཅས་ར་གི་སྤྱིར་བཏང་ད་ལྟོ་ཏེ་ད་སྤྲོ་བ་མི་སྐྱེ་མི་ཟེར་ཏེ་ཞུཝ་མེན། ཏེ་གཞུང་གྲྭ་དང་བོད་གྲྭ་ལུ་སྤྲོ་བ་ཉུང་སུ་ཅིག་སྦེ་འགྱོ་བའི་ཚོར་སྣང་དུམ་གྲ་ཅིག་ཤརཝ་ལས་བརྟེན་ཏེ་གིས་སྦེ་ཏེ་ད་དུས་དང་བསྟུན་ཏེ་གིས་སྦེ་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་སྦེ་ཏེ་རིག་གསར་འདི་ད་མ་པ་ལས་ར་ཨ་ལུ་གི་སྤྲོ་བ་ལེན་པའི་གི་ས་གོ་དང་གནས་སྟངས་ཅིག་ནང་ལྷོད་སོ་ནུག། ཨིན་དེ་འབད་རུང་ཡང་ཏེ་ང་བཅས་ར་གི་ཧེ་མ་ཕམ་གྱིས་མཛད་བཞག་པའི་གི་ཏེ་གསུང་བྱིན་རླབས་ཅན་ཏེ་སྔར་སྲོལ་ལམ་ལུགས་བཟང་པོ་འདི་ཚུ་ད་རེས་ང་བཅས་ར་གིས་མ་ཉམས་པར་འབད་དེ་གིས་ང་བཅས་བུ་གཞི་ཚུ་ལུ་ཡང་ངོ་སྤྲོད་མཛད་སྟོན་གནང་དགོཔ་འདི་ཡང་ཁག་ཆེ་ཟེར། ཏེ་ན་གཞོན་འདི་ཚུ་གིས་འབད་རུང་ཡང་ཏེ་ད་རེས་ནངས་པ་འདི་དོ་རུང་ད་གསུང་གི་འགྲན་བསྡུར་འདི་ཚུ་ཐེམ་ཐེ་ཁ་ལས་སྦེ་འགོ་འདྲེན་འཐབ་འབདཝ་ད་ལུ་ཏེ་གནམ་མེད་ས་མེད་ཉམས་པའི་གི་ཚ་གྱང་འདི་གནམ་མེད་ས་མེད་ཕོག་དགོཔ་འདི་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་རུང་ཡང་ང་ར་གི་གསོལ་འདེབས་ཅིག་ཨིན། ད་ཕམ་འདི་ཚུ་གིས་འབད་རུང་ཡང་ཏེ་ཁོང་ར་གིས་ཤེས་མི་གི་ཏེ་ང་བཅས་རའི་གཞུང་གྲྭ་གླུ་གཞས་བོད་གྲྭ་དང་གཞུང་གྲྭ་འདི་ཚུ་ཏེ་ཨ་ལུ་འདི་ཚུ་ལུ་བློ་ཕུགས་ཡོདཔ་སྦེ་སྟོན་གནང་། ཨ་ལུ་འདི་ཚུ་གིས་ལེགས་ཤོམ་སྦེ་ལྷབ་སྟེ་གིས་སྦེ་ཏེ་མ་འོངས་པ་ལུ་ང་བཅས་ར་གི་བུ་གཞི་འདི་ཚུ་ལུ་རྩིས་ལེགས་ཤོམ་སྦེ་ཏེ་ཧེ་མ་ཕམ་འདི་ཚུ་ག་དེ་སྦེ་མཛད་མི་འདི་མཛད་ནི་ཡོདཔ་ཅིག་སྦེ་མཛད་གནང་ཟེར་ཏེ་ང་རའི་ཧོངས་ལས་གསོལ་འདེབས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ད་ཨོ་པདྨ་གི་ཁ་ཐུག་ལས་ད་རེས་ང་བཅས་རའི་ཕམ་ཚུ་དེ་བཟུམ་སྦེ་མ་འོངས་པའི་ན་གཞོན་ཚུ་ལུ་ད་གླུ་གཞས་དང་འབྲེལ་བའི་བསླབ་བྱ་ལམ་སྟོན་ལེགས་ཤོམ་སྦེ་ར་གསུངས་གནང་དེས་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་དེ་བཟུམ་སྦེ་ར་ཨའུ་པདྨ་ཁྱོད་ར་འབད་རུང་ད་རེས་ང་བཅས་རའི་རྒྱལ་ཁབ་ནང་ལུ་ངོ་མ་འདི་ར་ག་ཅི་ཐད་ལས་འབད་རུང་ང་བཅས་རའི་རྒྱལ་ཁབ་ཀྱི་དོ་འགྲན་ས་མེད་སྨོ་ལགས། ད་ངོ་མ་འདི་ར་ང་བཅས་རའི་རྒྱལ་ཁབ་ནང་ལུ་སྐད་ཡིག་དང་ལམ་སྲོལ་འདི་མེད། སྐད་ཡིག་དང་ལམ་སྲོལ་མེདཔ་བཟུམ་ཅིག་འབད་བ་ཅིན་ག་ཅི་གི་ཐད་ལས་འབད་རུང་འབད་མི་ཚུགས་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་སྐད་ཡིག་གི་ནང་ལས་ད་ལམ་སྲོལ་ལམ་སྲོལ་གྱི་ནང་ལས་སྔོན་བྱོན་དང་སྔོན་མའི་ལམ་སྲོལ་ནང་ལུ་སྔོན་མའི་ལམ་སྲོལ་གྱི་འཆམ་དང་ཞབས་ཁྲ་ཚུ་མས་ལགས། ད་རེས་ཞབས་ཁྲ་གི་ནང་ལུ་ད་ཨོ་པདྨ་ཁྱོད་རའི་ཁ་ཐུག་ལས་གནམ་མེད་ས་མེད་རྩ་འགེངས་དེ་བཟུམ་སྦེ་རྒྱལ་ཁབ་ཀྱི་སྲོག་རྩ་བཟུམ་སྦེ་རྩ་འགེངས་གནང་མི་འདི་ལུ་ད་ང་བཅས་ག་ར་གི་ཁ་ཐུག་ལས་ད་ཉེ་རང་འདི་ཡིད་ཆེས་སྦོམ་སྦེ་ནཱ་ལས་ཡར་ད་འབད་རུང་སྔར་བ་ལྷག་པའི་ཏེ་ལམ་སྲོལ་ལུ་བརྩི་མཐོང་དང་ནཱ་སྐྱེ་འོང་མནོ་བའི་རེ་བ་སྦོམ་སྦེ་ཞུ་ནི་ལགས། ཏེ་ཤུལ་ལས་ང་བཅས་བདུན་ཕྲག་སྐུ་མགྲོན་འབད་རུང་འདྲ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབད་རུང་འདྲ་ཏེ་ཞུ་ཅིག་གསན་ཅིག་མཛད་གནང་མནོ་བའི་རེ་བ་སྦོམ་སྦེ་ར་ཡོད་ཞུ་ནི་ལགས། བཀའ་དྲིན་ཆེ་ཞུ་ནི་ལགས། ཅིག་གནང་མི་འདི་ལུ། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་ད་རིས་བདུན་ཕྲག་གི་སྐུ་མགྲོན་གྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་བདུན་ཕྲག་ཤུལ་མམ་གྱི་ནང་ཏེ་ད་རིས་ཀྱི་བདུན་ཕྲག་གི་སྐུ་མགྲོན་བཟུམ་གདན་འདྲེན་ཞུ་ཞིནམ་ལས་ཏེ་ནཱ་ལས་མར་སྤྱན་འབུལ་ཕུལ་འོང་ཞུ་ནི་ལགས། བཀའ་དྲིན་ཆེ།